ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ད་ཨ་ཁུ་ཁྲོ་ཐུང་འདི་གིས་ཏེ་འདིར་བྱ་བ་ངན་པ་བརྩམས། སྟབས་མ་བདེཝ་ལེ་ཤ་བཟོ་མི་འདི་ལུ་ཏེ་ཁྲིམས་བཏང་དགོ་པའི་གི་སྐོར་ལས་གླིང་གི་ཏེ་བློན་ཆེན་འདན་མ་བྱང་ཁྲ་འདི་གིས་ཞུ་བ་ཕུལ་ཚར་ཡི་ཤུལ་མ་ལུ་ད་ང་གིས་ཞུ་མི་འདི་བདེན་ག་མི་བདེན་ཏེ་ཨིན་ན་མེན་ན། ཏེ་ང་རྐྱངམ་གཅིག་གིས་མེན་པར་འདི་ནང་ལུ་གླིང་གི་དཔའ་རྟུལ་འདི་ཚུ་གི་ཐུགས་ཁ་ལུ་ཡང་ཁྲ་ལམ་ལམ་སྦེ་ར་ཡོད་འདུག་ཟེར། དམིགས་བསལ་སྦེ་ར་ཏེ་ཧོར་གྱི་ད་ཨ་ནི་ཁོང་གི་ཤན་པ་གཉིས་འདི་གི་སེམས་ཁར་ཡོད། ཁོང་གི་ཁ་ཐུག་ལས་ཞུ་ནི་འོང་ཟེརཝ་ད་ལུ་ད་གླིང་གེ་སར་རྒྱལཔོ་འདི་གིས་ཏེ་ཁོང་གཉིས་ལུ་ཡང་དེ་ལས་ཏེ་གནང་བ་གནང་མི་ཤུལ་ད་ལོ་རྒྱུས་འདི་ཚུ་སྦ་ས་མེད་པར་སྦེ་ཏེ་ཕྲང་ཞུ་དགོ་པའི་གི་ཏེ་ལོ་རྒྱུས་འདི་ཚུ་གསུངམ་ད་ལུ་ཏེ་ཁོང་གཉིས་ཀྱི་ཁ་ཐུག་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨ་ནི་ཁར་བཞག་ཡི་སྨོ་ལགས། ད་གླུ་འདི་གི་ཏེ་བཅུད་ངོ་མ་འདི་ད་ཁོང་གིས་ཆ་ཚང་སྦེ་དེ་ར་ཨིན་པས་ལགས། ད་ཡར་ཧོར་ལས་མར་ལུ་གླིང་ལུ་དམག་ག་དེ་སྦེ་འོང་ཡི་ག། གླིང་དང་ཧོར་དམག་རྐྱབ་ག་དེ་སྦེ་སྟབས་མ་བདེཝ་བཟོ་ཡི་ག་ཟེར། ཏེ་ཁོང་གཉིས་ཆ་འདི་ཨ་ནི་རྒྱས་ཤིང་རྒྱསཔ་སྦེ་གླིང་གེ་སར་རྒྱལཔོ་འདི་ལུ་དེ་ལས་གསལ་ཞུ་སྦེ་ཏེ་མཇུག་མཇུག་ལུ་ད་མི་ངན་པ་འདི་ཆད་པ་བཀལ་ར་བཀལ་དགོ་ཟེར། མི་ངན་པ་འདི་ཚར་བཅད་ར་བཅད་དགོ། མི་ངན་པ་འདི་ལུ་ཁྲིམས་བཀལ་ར་བཀལ་དགོ་ཟེར། མི་ངན་པ་འདི་ལུ་ཆད་པ་བཅད། མི་ངན་པ་འདི་ལུ་ཁྲིམས་མ་བཏངམ་བཟུམ་ཅིག་འབད་བ་ཅིན་མི་བཟང་པོ་འདི་ག་ཨིན་ན་ངན་པ་འདི་ག་ཨིན་ན་རྩ་དང་སྤུ་ལས་ར་ཁྱད་པར་མེདཔ་སྦེ་ཏེ་ཨ་ནི་སྦེ་འགྱོ་སྡོད་འོང་ཟེར། དེ་འབད་ནི་འདི་གིས་མི་ངན་པ་འདི་ལུ་ཁྲིམས་འདི་བཏང་ར་བཏང་དགོ་ཟེར། དེ་འབད་ནི་འདི་གིས་ད་སྟག་རོང་སྤུན་ཁྲོ་ཐུང་འདི་ལུ་ཁྲིམས་བཏང་ནི་གི་འོས་འབབ་འདི་ཏེ་འདུག་ར་འདུག་ཟེར་ཞིནམ་དེ་བཞིན་ཁྲིམས་དང་ར་འཁྲིལ་བ་ཅིན། དེ་འབདཝ་ད་ལུ་ད་ང་བཅས་ཀྱིས་ཁྲིམས་བཏང་དགོ་ཞུ་ནི་གི་འོས་འབབ་མིན་འདུག། ཏེ་རྒྱལཔོ་ཁྱོད་རའི་གི་ཐུགས་ཀྱི་དགོངས་པ་དང་བསྟུན་སྦེ་མཛད་ནི་མ་གཏོགས་ཅིག་ལུ་དེ་ལུ་ཁྲིམས་བཀལ་དགོ་ལོ་བཞག་དགོ་ལོ་ཟེར་ང་བཅས་ཀྱིས་ག་ནི་ཏེ་ལོགས་སུ་ཅིག་ཞུ་བ་ག་ནི་ཕུལ་ནི་མེད་ཟེར། ད་ཨ་ནི་དཔོན་གེ་སར་རྒྱལཔོ་ཁྱོད་ཀྱི་ཐུགས་ལུ་བསྣམས། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་སྦེ་ཏེ་ཁོ་གིས་གླུ་འདི་ཕུལ་ཚརཝ་ད་ལུ་དེ་ལས་ཁོ་དང་གཅིག་ཁར་ལུ་ཏེ་བར་དུ་བཀའ་ཆེམས་འཛུམ་ཤོག་འདི་གིས་ཏེ་ཁོ་གིས་ཡར་ལོང་སྦེ་འབད་ཞིནམ་ད་ལྟོ་བར་དུ་ཟླ་བ་ལས་ཞུ་དོ་བཟུམ་སྦེ་ར་ཨིན་ཟེར། ཁོ་གིས་ཞུ་མི་འདི་ལུ་རྫུན་དང་གཡོ་ག་ནི་མིན་འདུག། ཁོ་གིས་ཕྲང་ཕྲང་ས་ར་ཞུ་དེས་ཟེར། ང་རའི་གི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་མིག་མཐོང་ལག་ཟུང་ར་ཨིན། ཨ་ནི་རྒྱལ་ཁབ་གཉིས་ཀྱི་བར་ན་གུ་ལུ་དཀྲུགས་ཤིང་ད་ཨ་ནི་སྦེ་འབད་མི་འདི་ཏེ་གཙོ་བོ་ངོ་མ་འདི་ཁྲོ་ཐུང་འདི་ར་ཨིན། དེ་འབད་ནི་འདི་གིས་ཁྲོ་ཐུང་འདི་ལུ་ཆད་པ་འདི་ཏེ་ཕོག་ར་ཕོགཔ་ཁྲིམས་འདི་ཕོག་ར་ཕོགཔ་འདི་ཏེ་ངེས་བདེན་ཨིན་པས་ཟེར། ད་ཨིན་ཟེར་ཅི་རུང་ར་དཔོན་ཁྲོ་ཐུང་ཟེར་མི་འདི་ཏེ་གེ་སར་རྒྱལཔོ་ཁྱོད་རའི་གི་ཕ་ལས་བཏོན་པའི་གི་དེ་ལས་ཏེ་ཁྱོད་རའི་གི་ཕམ་ཨིན་པས་ཟེར། ཨ་ཁུ་ཨིན་པས་ཟེར། ད་དེ་འབད་ནི་འདི་གིས་ཏེ་དེ་ལུ་ཐུགས་རྗེ་གནང་སྟེ་གི་སྦེ་ད་ཁྲིམས་འདི་བཀལ་རུང་རབ་འབད་བ་ཅིན་ཏེ་ད་ཁོ་ལུ་བཀའ་བཀྱོན་ཅིག་ང་བཅས་བཟུམ་ཅིག་འབད་བ་ཅིན་ཚོགས་བདའ་བཟུམ་ཨ་ནི་བཟུམ་ཅིག་བཏང་ནི་ཅིག། ཏེ་དེ་བ་ཚེ་མཐོ་བོ་བཟུམ་ཅིག་འབད་བ་ཅིན་ད་གསེར་དང་དངུལ་གྱི་ཆད་པ་ད་ཨ་ནི་ཁོ་རའི་གི་རྒྱུ་ནོར་ལོངས་སྤྱོད་འདི་ཚུ་གཞུང་བཞེས་བཏང་ནི་བཟུམ་གྱི་དེ་ལས་ཏེ་ཁྲིམས་ཅིག། ད་དེ་བ་སྦོམ་ཅིག་བཏང་ཟེར་ཅི་རུང་ར་ད་ལུས་དང་སྲོག་གཉིས་ལུ་འདི་མ་ཐུགཔ་ཅིག། ཁོ་གི་ལུས་ལུ་ཡང་གནོད་པ་མེདཔ་ཅིག། སྲོག་ལུ་ཡང་གནོད་པ་མེདཔ་ཅིག། ད་ཨ་ནི་སྦེ་བཀའ་དྲིན་བསྐྱང་དགོ་ཟེར་ཁོ་གིས་ཏེ་ལོག་སྟེ་གི་སྦེ་ཨ་ནི་སྦེ་ཞུ་བ་ཕུལ་ཟེར་ཅི་རུང་ར་དཔོན་གེ་སར་རྒྱལཔོ་འདི་ཏེ་དེ་ནང་ལུ་དགོངསམ་ཁྲེལ་གྱི་རྣམ་འགྱུར་འདི་ཏེ་ངོ་མ་སྦེ་ཕར་མ་སྟོན་ཟེར་ཅི་རུང་ར་དེ་འབདཝ་ད་ལུ་ག་ནི་གསུང་མ་བཏུབ་པར་ནཱ་ལུ་ལོག་སྦེ་ཏེ་ཨ་ནི་སྦེ་བཞུགས་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གླིང་གི་དཔའ་བརྟུལ་དང་དེ་ནང་འཛོམས་མི་གི་འཁོར་ཁོང་ར་ཆ་ཁྱབ་ག་ར་གནམ་མེད་ས་མེད་སེམས་འཚབ་འཚུབ་ཐལ་སོ་ཡི་ཟེར་ཨིན་པས་ལགས། ད་རྒྱལཔོ་གནམ་མེད་ས་མེད་ཏེ་དགོངསམ་ཁྲེལ་ར་ཁྲེལ་ཤི་ལོ་ཟེར། ད་དཔོན་གེ་སར་རྒྱལཔོ་འདི་དགོངསམ་ཁྲེལ་གྱི་ཤོག་ཁ་ཤུགས་ཀྱིས་སྦེ་འབད་ཞིནམ་ད་ཁྲོ་ཐུང་འདི་དེ་ལས་ཏེ་ཉེས་ཁྲིམས་འདི་སྲོག་ལུ་ར་བཏང་ད་པ་ཅིན་ད་དེ་སྦེ་མི་བཏུབ་པས་ཟེར། ཕམ་ཨིན་པས་ཟེར། ད་ཁྲིམས་ཅིག་མ་བཏང་མ་ད་ཨ་ནི་སྦེ་ག་དགོ་སྦེ་བཞག་པ་ཅིན་དོ་རུང་དེ་བཟུམ་སྦེ་བྱ་སྤྱོད་ངན་པ་ཁོ་གིས་ལོག་སྟེ་ར་འབད་ནི་ཨིན་མས། དེ་ལས་ཁོ་ལུ་དཔེ་ལྟ་ཁོ་གིས་རྒྱལ་ཁབ་ལུ་གནོད་པའི་གི་ལཱ་དེ་ལས་ནང་ན་གི་དཀྲུགས་ཤིང་ག་དེ་འབད་ཟེར་ཅི་རུང་དེ་རུ་ཁྲིམས་ཟེར་བ་ཡང་མིན་འདུག་ཟེར། ད་ཨ་ནི་ཁོ་ལུ་དཔེ་ལྟ་ཞིནམ་ལས་དེ་ལས་ཏེ་དོ་རུང་རྒྱལ་ཁབ་ནང་ལུ་ལྟས་ངན་བཀྲ་མ་ཤིསཔ་ད་ལེ་ཤ་འོང་ནི་གི་ཉེན་ཁ་ཡང་འདུག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ལྟོ་བར་དུ་དཀར་ཆེན་གྱིས་ཞུ་བ་ཕུལ་དོ་བཟུམ་སྦེ་ར་ད་ཨ་ནི་ཨིན་པས་ཟེར། ད་ཡང་བཀའ་བཀྱོན་གནང་ནི་ཅིག་ཡང་གསེར་དང་དངུལ་གྱི་ཆད་པ་བཅད་ནི་ཅིག་དེ་མེན་རུང་ད་སྲོག་ལུ་མ་ཐུགཔ་ཅིག་འདི་ཏེ་གསོལཝ་བཏབ་ར་བཏབ་དགོ་ནི་མས། ཨ་ནི་སྦེ་འབད་ཞིནམ་ཏེ་དེ་གི་སྐབས་ལུ་ད་དེ་ལས་དོ་རུང་གླིང་གི་བློན་ཆེན་འདན་མ་བྱང་ཁྲ་དཔའ་བོ་སེང་སྟག་ཨ་དོམ་དགའ་བདེ་ཆོས་སྐྱོང་བེར་ནག་ཨ་ཁུ་སྤྱི་དཔོན་དེ་ལས་ཏེ་བློན་པོ་བཀའ་དྲིན་ཆེ་ནི་ཏེ་ཁོང་ཆ་ཁྱབ་ཀྱིས་ཏེ་ལོག་སྟེ་གི་སྦེ་ཏེ་བ་དུར་དཀར་ཆེན་གྱིས་ཞུ་བ་ཕུལ་དོ་བཟུམ་སྦེ་ད་ཨ་ཁུ་ཁྲོ་ཐུང་གི་ཁྲིམས་འདི་ཏེ་བཀལ་དགོ་པས། དེ་འབདཝ་ད་ལུ་སྲོག་ཐོག་ལུ་མ་ཕོག་པའི་གི་ཁྲིམས་ཅིག་ཟེར་ཁོང་རེ་རེ་བཞིན་དུ་གིས་ཨ་ནི་སྦེ་དེ་ལས་གསོལཝ་བཏབ་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་རྒྱལཔོ་གེ་སར་འདི་གིས་ཞལ་འཛུམ་ཆུང་ཀུ་ཅིག་སྟོན་དོ་བཟུམ་ཅིག་འབདཝ་མ་གཏོགས་ཅིག་ལུ་ག་ནི་གསུང་མ་བཏུབ་ཟེར་ཨིན་པས་ལགས། ད་དེ་ལས་ཏེ་དེ་ཅིག་གི་བར་ན་ལུ་དེ་ནང་ལུ་ཏེ་ཡུམ་འགོག་བཟའ་ལྷ་མོ་འདི་ཡོདཔ་ཨིན་ཟེར་ཨིན་པས་ལགས། གེ་སར་ཁོ་རའི་གི་ཡུམ། ད་ཡུམ་འགོག་བཟའ་ལྷ་མོ་འདི་དེ་ལས་མོ་གནམ་མེད་ས་མེད་ནག་ཏོ་ཅིག་ཟེར་ཨིན་པས། ད་མི་རེ་རེ་གི་བློ་རེ་མི་རེ་རེ་གི་ཞུ་བ་དེ་ལས་ཏེ་ག་དེ་སྦེ་ཕུལ་ས་ཅི་རུང་ར་རྒྱལཔོ་གེ་སར་འདི་གིས་ཞལ་འཛུམ་ཅིག་སྟོན་མ་གཏོགས་ཅིག་ལུ་དོན་དུ་ནཱ་ངོ་མ་ར་འདི་ཁོ་གི་ཐུགས་ལུ་རྩ་དང་སྤུ་ལས་འགྱུར་ཅིག་མིན་འདུག་ཟེར། འགྱུར་ཅིག་མིན་འདུག། དཔོན་ཁྲོ་ཐུང་འདི་གི་ཉེས་ཁྲིམས་འདི་དེ་ལས་ཏེ་སྲོག་ཐོག་ཁར་ཅིག་ར་བཀལ་ནི་བཟུམ་ཅིག་ར་འདུག་ཟེར། ད་མ་གཞི་ཉེས་ཁྲིམས་ཅིག་འདི་བཀལ་ར་བཀལ་དགོ་པས། དེ་འབདཝ་ད་ལུ་ཉེས་ཁྲིམས་གནམ་མེད་ས་མེད་ལུས་དང་སེམས་གཉིས་ཆ་ལུ་ར་གནོད་ཚུགས་པའི་གི་ཁྲིམས་ཅིག་བཀལ་ནི་འདི་ཐག་ཆོད་ར་ཆོད་ནི་ཨིན་པས་ཟེར། ད་མོ་ནག་ཏོ་འབད་ཞིནམ་དེ་བཞིན་དེ་བཞིན་ཁྲོ་ཐུང་གིས་དེ་ཚུན་ཚོད་ར་མི་འབད་འོང་ཟེར། ཁྲོ་ཐུང་ཁོ་ར་རྐྱེན་ངན་པ་ཅིག་གིས་སྦེ་ཡང་སེམས་བདུད་ཀྱིས་དཀྲུགས་ཏེ་གི་སྦེ་སེམས་གདོན་གྱིས་དཀྲུགས་ཏེ་གི་སྦེ་ད་ཨ་ནེམ་ཅིག་ཁོ་གིས་འབདཝ་འོང་ཟེར། ཡང་ཅིན་མ་ཅིན་རུང་རྒྱལཔོ་གེ་སར་ཁོ་རའི་གི་ཕྲིན་ལས་ཀྱི་གྲོགས་བཟུམ་ཅིག་སྦེ་ལྷ་འདི་ཚུ་གིས་བསྐུལ་ཏེ་གི་སྦེ་འབད་བཅུག་བཅུགཔ་འོང་ཟེར། ཏེ་དེ་མེན་པ་ཅིན་ཁྲོ་ཐུང་འདི་སྤྱིར་བཏང་གི་ཁོ་ཡང་གང་ཟག་ཕལ་པ་ཅིག་མེན་པས། ལྷ་རྟ་མགྲིན་གྱི་སྤྲུལ་པ་ཨིན་པས་ཟེར། ད་ཨ་ནི་སྦེ་མནོ་བཞིན་བསམ་བཞིན་དེ་ར་ཁོ་གིས་དེ་ཚུན་ཚོད་གླིང་ལུ་གནོད། གེ་སར་རྒྱལཔོ་ཁོ་ར་ལུ་འདི་ཞུ་སྟེ་འབད་དེ་དེ་ཚུན་ཚོད་མི་འབད་འོང་། ཁྲོ་ཐུང་ཁོ་ར་དབང་ཐང་རླུང་རྟ་ཆག། ད་ཨ་ནི་སྦེ་འབདཝ་ཨིན་མས་ཟེར། ད་ག་དེ་སྦེ་ཨིན་རུང་ར་ད་རེས་ད་ཅི་གསོལཝ་མ་བཏབ་པ་བཟུམ་ཅིག་འབད་བ་ཅིན་ད་མ་དེ་ལས་བརྟེན་ཏེ་གི་སྦེ་རྐྱེན་ངན་པ་ལེ་ཤ་བྱ་བ་ལམ་འགྲོ་མི་འགྱོ་ནི་གི་ད་ཨ་ནི་སྦེ་འབད་ནི་ཨིན་མས་ཟེར། ད་ཞུ་བ་ཅིག་ག་དེ་སྦེ་འབད་རུང་མོ་གི་ཁ་ཐུག་ལས་ཕུལ་དགོ་ནི་མས་ཟེར་ཐུགས་བཞེད་གནང་མི་ཤུལ་ཏེ་མོ་གིས་ཡང་བཞེངས་སྦེ་དེ་ལས་ཏེ་བཀྲ་ཤིས་རྟགས་བརྒྱད་ཀྱི་ཡོད་མི་གི་དར་ཅིག་ཕུལ། དེ་ལས་ཏེ་ཆབ་ཆུ་ཤེལ་ཞག་གང་དྲངས་སྦེ་འབད་ཞིནམ་ད་གནས་ཚུལ་འདི་ཚུ་ཆ་ཚང་སྦེ་གསལ་ཞུ། དེ་ལས་ཏེ་ཁྱོད་ཀྱི་ཁ་ཐུག་ལས་ང་ཁྱོད་ལུ་ཞུ་དགོཔ་མིན་འདུག། ཏེ་འཇིག་རྟེན་གྱི་བསླབ་བྱ་གི་ཁ་ཐུག་ལས་སྦེ་འབད་ཞིནམ་ད་ཨ་ནི་བཟུམ་སྦེ་ཡང་ནས་ཡང་དུ་ཞུ་བ་ཕུལ། དེ་ལས་ཏེ་གསོལཝ་བཏབ། དེ་ལས་ཏེ་ཡུམ་འདི་གིས་བཤུམ། ད་ཨ་ནི་སྦེ་འབདཝ་ད་ལུ་རྒྱལཔོ་གེ་སར་འདི་ཐུགས་བཞེད་གནང་ཡི་ཟེར་མས། ཁྲོ་ཐུང་འདི་དེ་སྦེ་བཞག་ནི་ཅིག་འདི་རྩ་དང་སྤུ་ལས་ར་མེན་ཟེར། ཁྲིམས་སྦོམ་ཅིག་བཀལ་ཞིནམ་ལས་ཁོ་གི་སྲོག་དང་ལུས་ལུ་ར་གནོད་ཚུགས་པའི་གི་ཁྲིམས་ཅིག་བཀལ་ར་བཀལ་ནི་ཨིན་ཟེར། ད་སྲོག་ཐོག་ཁར་ར་བཀལ་ནི་ཨིན། སྲོག་ཐོག་ཁར་བཀལ་བའི་བཀལ་ཐངས་འདི་ཁོ་ཐེངས་མ་གཅིག་པོ་མི་སྲིད། ཁོ་དྲན་གསོ་རྐྱབ་སྟེ་གི་སྦེ་ཁོ་དྲན་གསོ་རྐྱབ་སྟེ་གི་སྦེ་ཁོ་དྲན་པ་ནང་དེ་ཚོར་བཅུག་སྟེ་གི་སྦེ་ཨ་ནི་སྦེ་སྲོག་ཐོག་ཁར་བཀལ་དགོཔ་ཅིག་ཨིན་ར་ཨིན། དེ་འབདཝ་ད་ལུ་ད་ལྟོ་དེ་ནང་ལུ་དེ་གི་ལོ་རྒྱུས་འདི་སླབ་ད་པ་ཅིན་མི་ག་ར་གི་བློ་ལུ་མི་འབབ་ནི་ཨིན་པས། དེ་ལས་ག་གིས་ཁྲོ་ཐུང་འདི་བསད་མི་ཚུགས་ནི་མས་ཟེར། དེ་འོ་འདི་ང་ར་གིས་གནས་སྐབས་ཅིག་སྟོན་ཞིནམ་ལས་ད་ཅི་ཡར་ལས་བཀའ་གནང་སྟེ་འབདཝ་སྨོ། ཁྲོ་ཐུང་གི་ལ་སོགས་པ་འདི་ཚུ་ཧོར་དང་གླིང་གི་ས་མཚམས་ཚུན་ཚོད་ནང་འཁོད་ལུ་དཔོན་གེ་སར་རྒྱལ་པོའི་གི་ཞབས་སྐྱེལ་སྦེ་བྱོན་དགོ་ཟེར། ཨ་ནི་བཟུམ་སྦེ་འཁྱིད་འགྱོ་ཞིནམ་ལས་ད་ཨ་ནི་ཧོར་དང་གླིང་གི་མཚམས་ལུ་ལྷོདཔ་ད་ལུ་ད་ཨ་ནི་ཁྲོ་ཐུང་གི་ཁྲིམས་འདི་བཀའ་རྒྱ་འདི་ཨ་ནཱ་གནང་ཞིནམ་ལས་ད་ཨ་ནཱ་ཐག་བཅད་དགོ་ནི་ཨིན་པས་ཟེར་ཐུགས་བཞེད་གནང་མི་ཤུལ་ད་དེ་ལས་འདི་དཔོན་གེ་སར་རྒྱལཔོ་འདི་གིས་ཏེ་ཚོགས་པ་འདི་ཚུ་ལུ་བཀའ་གནང་ཡི་ཟེར་ཨིན་མས་ལགས། ཟེར་ད་ཁྱེད་ད་རེས་འདི་ནང་འཛོམས་མི་གི་གླིང་གི་དཔོན་གླིང་གི་བློན་པོ་གླིང་གི་དཔའ་ཐུལ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཨམ་ཨ་ཞེ་བུམོ་ག་ར་ཨིན་ཟེར་ཅི་རུང་ར་དེ་ནང་འཛོམས་ཡོད་མི་འདི་ཚུ་སྐུ་འཁོར་ཆ་ཁྱབ་ཅིག་ནཱ་ཉན་ད་ཟེར། ད་དཔོན་ཁྲོ་ཐུང་འདི་ད་ཅི་ཡར་ལས་སླབ་དོ་བཟུམ་སྦེ་ཁོ་ཡང་ངེ་གི་ཞབས་སྐྱེལ་ལུ་འཁྱིད་འགྱོ་ནི་ཨིན་ཟེར། དེ་འབད་ནི་འདི་གིས་ད་ལྟོ་ཁོ་གི་ཁྲིམས་འདི་དེ་ནང་ལུ་འདི་ཨིན་འདི་ཨིན་ཟེར་གྱི་ལོ་རྒྱུས་འདི་སླབ་ཤེས་ད་ནི་ཨ་ནི་ཧོར་དང་གླིང་གི་ས་གོ་ནང་ལྷོདཔ་ད་ལུ་ད་ང་ཧོར་གྱི་གཡུས་ཁར་འགྱོ་བའི་དུས་ཚོད་གླིང་གི་དཔའ་ཐུལ་འདི་ཚུ་ལོག་འགྱོ་བའི་གི་ཨ་ནི་གི་དུས་ཚོད་ནང་ལུ་ཏེ་ཁྲོ་ཐུང་གི་ཁྲིམས་འདི་གི་ལོ་རྒྱུས་འདི་ད་ཨ་ནི་ཁར་ལུ་དེ་ལས་འདི་བཏང་ད་ནི་ཨིན་ཟེར་ཅིག་ཆ་ཁྱབ་ཀྱིས་ད་ཨ་ནི་སྦེ་སེམས་ཁར་བཞག། དེ་ལས་ཁྲོ་ཐུང་གི་ཁྲིམས་འདི་ག་དེ་སྦེ་བཀལ་ནི་ཨིན་ན་ཏེ་ང་གིས་ཨ་ནི་སྦེ་འབད་འོང་ཅིག་ཆ་ཁྱབ་སྦེ་བློ་མ་བདེཝ་འབད་མི་དགོ་ཟེར་ད་ཨ་ནི་སྦེ་ཐག་བཅད་དེ་ཧེམ་ཅིག་དེ་གིས་སྦེ་ད་ཨ་ནི་སྦེ་བཀའ་གནང་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཧེང་སྐལ་ར་ དེ་གི་སྐབས་ལུ་ཧེང་སྐལ་ར་དེ་ནང་འཛོམས་མི་འདི་ཚུ་གནམ་མེད་ས་མེད་སེམས་ཁར་ཚ་གྱང་སྡུག་བསྔལ་སྐྱེ་ད་ཡི་ཟེར་ཨིན་པས་ལགས། ད་འབདན་ཨིན་ན་ལྷོདཔ་ད་ལུ་དཔོན་གེ་སར་རྒྱལཔོ་འདི་གིས་ཁྲོ་ཐུང་འདི་ལུ་ཁྲིམས་འདི་ག་ཅི་བཟུམ་ཅིག་བཏང་ག་ཟེར་ག་ར་བློ་མ་བདེ་ཁག་ཁ་ཏེ་བཟོ་ད་ཡི་ཟེར་ཨིན་པས་ལགས། ཏེ་ཨིན་རུང་ཏེ་རྒྱལ་པོའི་བཀའ་ལུ་ལན་གཅིག་ཟེར་ད་ཨ་ནི་རྒྱལ་པོའི་བཀའ་ལུ་བཟློག་ཐབས་མེད་ནི་འདི་གིས་ད་ཐག་བཅད་སོང་ད་ཞིནམ་ལས་ལོག་ག་གིས་ཡང་ད་ཞུ་ནི་གི་ཏེ་སྤོབས་པ་འདི་མ་ཐོབ་ཟེར་ཨིན་པས་ལགས། ད་དེ་ལས་ད་ནི་གི་ནངས་པ་དེ་ཚེ་ཨ་ནེམ་ཅིག་སྦེ་རང་རང་སོ་སོ་གི་ས་གོ་ནང་གྱེས་སྦེ་ཏེ་ནི་གི་ནངས་པ་ཚེས་25་ཨིན་ཟེར་ཨིན་པས་ལགས། ད་ཨ་ནི་25་ཉིམ་ཤརཝ་དང་དུས་མཉམ་དུ་དེ་ལས་ཏེ་གླིང་གི་དཔའ་བརྟུལ་དང་དཔོན་ཏེ་གེ་སར་རྒྱལ་པོའི་གི་ཞབས་ཀྱིས་འཇོག་མི་ཆ་ཁྱབ་སྦེ་ག་ར་དེ་ནང་འཛོམས་མི་སྦེ་ཞིནམ་ཏེ་རིམ་པ་བཞིན་དུ་གི་སྦེ་ཏེ་ཧོར་གྱི་གྱིམ་འདི་གི་སྦེ་དེ་ལས་ཏེ་ཆིབས་ཁ་བསྒྱུར་ཏེ་གི་སྦེ་ད་ཨ་ནི་སྦེ་བྱོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་གླིང་གི་བླ་མ་དང་གླིང་གི་དཔའ་བརྟུལ་དེ་ལས་ཤུལ་མ་གི་ཨམ་བུམོ་ཨ་ནི་འདི་ཚུ་གིས་ད་ཅན་འབད་མི་ཚུ་གིས་དེ་ལས་ཏེ་བདུད་ཀྱི་བློན་པོ་སོ་སོ་འདི་ཚུ་དེ་ལས་བདུད་ཀྱི་དམག་ཨ་ནི་འདི་ཚུ་དང་གླིང་གི་དམག་འདི་ཚུ་གིས་ཏེ་གེ་སར་རྒྱལཔོ་དཔོན་གཡོག་དང་བཅས་པ་ལས་ཏེ་ཕྱག་དབང་ཞུ་སྦེ་དེ་ལས་ཨ་ནི་སྦེ་རིམ་པ་བཞིན་དུ་བྱོན་ཡི་ཟེར་ཨིན་པས་ལགས། ད་གེ་སར་རྒྱལ་པོའི་ཁ་ཐུག་ལས་དེ་གི་སྐབས་ལུ་ད་ཤུལ་མ་སྡོད་མི་འདི་ཚུ་ལུ་འབད་དགོཔ་བཅའ་དགོཔ་གི་དེ་ལས་བསླབ་བྱ་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་གནང་སྦེ་གེ་སར་རྒྱལཔོ་འདི་བྱོན་ནི་འབདཝ་ད་ལུ་དོ་རུང་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་བཀྲ་ཤིས་པའི་གི་དར་ཅིག་གེ་སར་རྒྱལ་པོའི་གི་ཕྱག་ལུ་ཕུལ་སྦེ་ཏེ་དེ་གི་སྐབས་ལུ་གེ་སར་རྒྱལཔོ་ལུ་ཞུ་བ་ཅིག་ཕུལ་དེས་ཟེར་ཨིན་པས་ལགས། ཨ་ནི་མི་གཞན་གྱིས་མ་གོ་སྦེ་ང་བཅས་བཟུམ་ཅིག་འབད་བ་ཅིན་གསང་ཐབས་སྦེ་གསང་བ་སྦེ་ཅིག་གེ་སར་རྒྱལཔོ་ལུ་དེ་སྦེ་ཞུ་དེས་ཟེར་མས། ཏེ་ག་ཅི་ཞུ་ཡི་ཨིན་ན་ར་ཏེ་ག་གིས་ཨིན་ན་ར་མ་ཤེས་ཟེར་སླབ་མས་ལགས། དེ་བཞིན་དུ་བཟུམ་སྦེ་ཏེ་དེ་བཟུམ་སྦེ་ར་སྲས་དགྲ་ལྷ་རྩེ་རྒྱལ་གྱིས་ཏེ་གེ་སར་རྒྱལ་པོ་ལུ་ཏེ་ཞུ་བ་ལེ་ཤ་ཅིག་ར་ཕུལ་སྦེ་འབད་ཞིནམ་ཏེ་དེ་ཚེ་ཨ་ནེམ་ཅིག་སྦེ་གླིང་གི་རྒྱལཔོ་དང་བློན་པོ་ཨ་ནི་ཁོང་11་འདི་ད་དེ་ལས་ཏེ་ཧོར་གྱི་ལམ་ཁ་ལུ་ཏེ་རིམ་པ་བཞིན་དུ་གི་སྦེ་བྱོན་ཞིནམ་ལས་ད་དེ་ལས་ནཱ་ལས་སྦེ་རིམ་པ་བཞིན་དུ་བྱོན་སྦེ་ཏེ་ཡར་ཧོར་དང་ཏེ་གླིང་གི་ས་མཚམས་དེ་ལས་ཏེ་བྱེ་ཐང་རིང་མོ་ཟེར་མི་འདི་ནང་ལུ་ད་ཨ་ནི་ནང་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་ནང་ལུ་བཞུགས། དེ་ལས་ཁོང་ད་དེ་ནང་ལས་དེ་ལས་ཏེ་ཁོང་ར་སོ་སོ་སྦེ་དེ་ལས་ཏེ་གེ་སར་ཧོར་ལུ་བྱོན། ཁོང་ལོག་མར་བྱོན་གླིང་ལུ་ལོག་འགྱོ་ནི་གི་ད་ཨ་ནི་གི་མཚམས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཨ་ཁུ་ཁྲོ་ཐུང་འདི་ལུ་དེ་ལས་བཀའ་གནང་ཡི་ཟེར་ཨིན་པས་ལགས། ཁྲོ་ཐུང་གི་ཁྲིམས་འདི་ཨ་ནཱ་བཏང་སྟེ་སྦེ་ཡ་ཟེར་ཁྱོད་ཝའི་ཟེར་དཔོན་ཁྲོ་ཐུང་ཁྱོད་ཟེར་སླབ་མས། ཁྱོད་ཀྱིས་ང་ཨའི་གི་མངལ་ལས་སྐྱེ་ནི་སྐྱེ་བ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཁྱོད་ཀྱིས་ང་ལུ་གནོད་པ་ར་བརྩམས། ང་ཨའི་ལས་སྐྱེ་བའི་སྐབས་ལུ་ངེ་གི་ཨའི་ཁྱོད་ཀྱི་ཡུམ་ཡང་ཁྱོད་ཀྱིས་མཐའ་བཤུད་དེ་གི་སྦེ་ཡུམ་འགོག་བཟའ་ལྷ་མོ་ཡང་མཐའ་བཤུད་བཏང་། དེ་ལས་སྐྱེ་ས་འདི་ཁྱོད་ཀྱིས་ཨ་ནི་སྦེ་གནམ་མེད་ས་མེད་གནོད་པ་བཀལ་ནི་གི་དེ་ལས་ཏེ་འཆར་གཞི་ཟེར་བ་ཅིག་བརྩམས། ང་ལུ་གནོདཔ་བཀལ་ནི་གི་ལག་ཆ་ཟེར་བ་ཅིག་བརྩམས་པ་མ་ཚད་ད་དུས་ཅི་གི་ད་ཨ་ནི་གི་ན་ཧིང་གི་ལོ་འདི་ནང་ལུ་ཡང་ཁྱོད་ཀྱིས་གླིང་དཀར་སྟོད་འདི་ཁྱོད་ཀྱིས་ལྷག་འཕྲོ་ར་མེདཔ་རྩ་མེད་བཟོ། ཁྱོད་ཀྱིས་དེ་ལས་རྒྱ་ཚ་རོང་ཚ་སྣང་ངུ་ཨ་ནི་གསུམ་གྱིས་གཙོས་པའི་གི་གླིང་གི་དཔའ་བརྟུལ་30་ཁྱོད་ཀྱི་ཕྱོགས་ཁ་ནང་ལུ་ཧོར་གྱི་ལག་པར་ཚུད། དེ་ལས་སེང་ལྕམ་འབྲུག་མོ་འདི་ཧོར་གྱི་ལག་པར་སྤྲོད་ཁྱོད། དེ་ལས་ངེ་གི་ཡབ་སེང་བློན་འདི་ཁྱོད་ཀྱིས་དོན་དག་ག་ནི་མེད་པར་གནམ་མེད་ས་མེད་ཁྲིམས་བཏང་། ཡབ་སེང་བློན་འདི་གནམ་མེད་ས་མེད་སྡུག་བསྔལ་མྱོང་བཅུག་སྟེ་གི་སྦེ་ད་ཨ་ནི་སྦེ་འབདཝ་ཨིན་ཟེར། ད་ཁྱོད་གནམ་ཧོནམ་མིག་གིས་མཐོང་ནི་ཟེར་མི་འདི་འཛམ་བུ་གླིང་མིག་གིས་མཐོང་ནི་འདི་ད་རིས་ཙམ་ཨིན་སྨ་རེ་ཟེར། ད་རིས་ཙམ་ཅིག་ར་ཨིན་གོ་ཟེར། ད་ད་རིས་ལས་ཁྱོད་ཀྱི་སྲོག་གཅོད་པའི་གི་ཤན་པ་དམར་པོ་སྦེ་ང་ཇོ་རུ་འདི་གླིང་འདི་ཇོ་རུ་འདི་ནཱ་ལྷོད་དེ་ཡོད་སྨ་རེ་ཟེར་འབད་ཞིནམ་ད་ཨ་ནི་སྦེ་བཀའ་གནང་བའི་ངང་ལས་ཁྲོ་ཐུང་ཁྲིམས་བཏང་ནི་གི་རྩིས་རྐྱབ་པའི་ངང་ལས་དེ་ནང་ཡོད་མི་གི་ཏེ་གླིང་གི་དཔོན་དང་དེ་ཚུ་དཔའ་བརྟུལ་འདི་ཚུ་གཅིག་གིས་གཅིག་བལྟ་སྟེ་གི་སྦེ་སྡོདཔ་མ་གཏོགས་ཅིག་ལུ་ག་ནི་ཞུ་ནི་གི་སྤོབས་ཅིག་མ་ཐོབ་ཟེར་མས། རྒྱལཔོ་གནམ་མེད་ས་མེད་དགོངསམ་ཁྲེལ། ད་ཨ་ནི་སྦེ་འབད་བའི་ངང་ལས་ད་དེ་ལས་ཏེ་དོ་རུང་གེ་སར་རྒྱལཔོ་འདི་གིས་དེ་སྦེ་གསུངས་ཡི་ཟེར་ཨིན་མས་ལགས། ང་བདུད་ལུ་བདུད་ཀྱི་གཡུས་ཁ་ལུ་ལོ་ཡུན་རིངམོ་སྦེ་དེ་ལས་ཏེ་སྡོད་དགོཔ་ཐོན་ཡི་ཟེར། ད་ཧོར་ལུ་འགྱོ་ནི་གི་དུས་ཚོད་ནང་ལུ་ད་ངེ་གི་དེ་ལས་ཏེ་རྟ་དང་ཨ་ནི་འདི་ཚུ་གི་བློ་མིག་གོང་ཨ་ནི་གསུམ་འདི་ཚུ་ནཱ་ལས་ཟིན་སོང་ལོ། ཨ་ནི་འདི་ཚུ་གསོ་དགོཔ་འདུག་ཟེར་ཞིནམ་ཨ་ཁུ་ཁྲོ་ཐུང་གིས་ང་བཅས་བཟུམ་ཅིག་འབད་བ་ཅིན་ལྟོ་གོ་ནང་ལས་ཤེས་ཕྱག་གིས་བཟུང་ཞིནམ་ག་ཕུ་རྐྱབ། དེ་ལས་ཏེ་མནའམ་ག་ཕུ་མནའམ་གསོབ་སྟེ་གསོ་བཅུག་སྟེ་མར་བརྡབ་ལྟོ་གོ་ནང་ལས་ ལ་དང་ཚུ་དཔེ་བཀོ་བཀོ་བའི་ལོ་རྒྱུས་ཨིན་པས། དེ་ལས་ཏེ་གངས་རྒྱལ་པོའི་ཧོང་གངས་ཀྱི་གནམ་གནམ་ཏེ་ནང་ཟེར། ད་ཨ་ནི་སྦེ་ཏེ་ག་ཕུ་རྐྱབ་བརྡུང་གངས་ཀྱི་ཧོ་བརྡུང་སྟེ་གི་སྦེ་ད་ཨ་ནི་སྦེ་ཞབས་ཞབས་སྦེ་བརྡུང་ཚརཝ་ད་ལུ་དོ་རུང་ད་ཡ་ང་བཅས་ཆ་ཁྱབ་བྱ་རྒོད་འཐུ་ནི་ཨིན་ཟེར། ད་ང་བཅས་ང་ཧོར་ལུ་འགྱོ་ཁྱེད་གླིང་དུ་འགྱོ་ད་གི་དེ་ལས་ཏེ་བྱ་བཏབ་ནི་ཨིན་ཟེར། ཨ་ནི་བྱ་འཐུ་ནི་གི་བཏབ་ནི་གི་དོན་དུ་ལུ་རྫིབ་བཙུགས་ཟེར་ཞིནམ་ཏེ་ཨ་ཁུ་ཁྲོ་ཐུང་གི་པུས་མོ་གཉིས་ཧོང་སྟེ་གི་སྦེ་རྒྱབ་ཁ་ལས་དཔའ་བརྟུལ་འདི་ཚུ་བཤལ་བཅུག། ད་ཨ་ནི་ཨ་ཁུ་ཁྲོ་ཐུང་གི་པུས་མོ་གཉིས་ཡར་ཧོང་མི་ཤོང་དེ་ཁ་ལུ་དེ་ལས་ཏེ་བྱ་རྒོད་ཚུ་གིས་དེ་ལས་ཏེ་རྫམ་ཨིན་རུང་ཀ་ལ་ཨིན་འདི་ཨིན་རུང་ཨ་ནི་བཀལ་སྦེ་འབད་ཞིནམ་དེ་ནང་ལས་ཏེ་མེ་ཕུ་སྟེ་གི་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་གི་པུས་མོ་གི་བར་ན་ཀོ་ལས་མེ་ཕུ་སྟེ་གི་སྦེ་གནམ་མེད་ས་མེད་མེ་འབར། དོ་རུང་མེ་འདི་རྒྱལཔོ་ཁོ་རའི་གི་རྫུ་འཕྲུལ་གྱིས་སྦེ་འབད་ཞིནམ་ཨ་རྟག་གི་མེ་འདི་འོ་འདི་དགུ་འགྱུར་གྱིས་ཚ་དགོ་པས། གནམ་མེད་ས་མེད་མེ་ཕུ་བྱ་རྒོད་སྒང་ལས་ཨ་ཁུ་ཁྲོ་ཐུང་མེ་གི་དྲོད་ཀྱིས་བཟོད་མ་ཚུགས་པར་དེ་ལས་གནམ་མེད་ས་མེད་སྡུག་བསྔལ་མྱོང་འབདཝ་ད་དེ་ལས་ཏེ་རྒྱབ་ཁ་ལས་ད་གཡས་དང་གཡོན་ལས་དཔའ་བརྟུལ་གཞན་མི་འདི་ཚུ་གིས་རྒྱལ་པོའི་བཀའ་ལྟར་དུ་གི་སྦེ་ཤི་ཡོད་ནི་འདི་གིས་དེ་ལས་ཏེ་ཕར་སྤར་མ་ཚུགས། ནང་ན་མེ་གི་དྲོད་ཀྱིས་འབད་མ་ཚུགས་པར་མེ་གིས་འཚིག་པའི་ངང་ལས་དེ་ལས་ཨ་ཁུ་ཁྲོ་ཐུང་གི་ལོ་ཤུགས་ཏེ་རྔུལ་ནག་ཤམ་ཤུམ་དང་ཐོན། མིག་ཏོ་ནང་ལས་མིག་ཆུ་འདི་ཚུ་ཆརཔ་བབས་ཏེ་བབས། སོ་འདི་ཚུ་བསྡམས། ལུས་གཟུགས་ཡང་འདར། ཨ་ནི་འབད་ཞིནམ་གནམ་མེད་ས་མེད་ཟུག་གིས་འབད་མ་ཚུགས་པར་རྒྱལཔོ་བྱང་ཆུབ་སེམས་དཔའ་ཁྱོད་མཁྱེན་ཟེར། ང་མི་རྒན་ང་ཨ་རྒས་དེ་ཚུན་ཚོད་ཁྲིམས་བཏང་སེམས་མ་དག་ཟེར། ཁྱོད་ར་ལུ་སྡིག་པ་འཁྲི་བའི་གི་གཞི་ཅིག་ར་ཨིན་ཟེར། ད་ཁྱོད་ཀྱིས་འབད་མི་འདི་བདེན་ར་བདེན། ཁྱོད་ར་བདེན། ཐུགས་བདེན་ར་བདེན་ཟེར། ཚ་བོ་ཁྱོད་ར་ར་བདེན་ཟེར། ད་ད་ལས་ཕར་ད་དེ་སྦེ་ང་ཨ་ཁུ་གིས་དེ་བཟུམ་གྱི་བྱ་བ་ངན་པ་འདི་རྩ་དང་སྤུ་ལས་མི་འབད། དཀོན་མཆོག་གསུམ་དཔང་བཙུགས་ཨིན་ཟེར། རྒྱལཔོ་ཁྱོད་ཀྱི་དོན་དག་ལུ་ངེ་གི་སྲོག་ར་ཨིན་རུང་ང་གིས་བཏང་ཧུམ་པ་འབད་ནི་ཨིན་ཟེར། ད་ལྟོ་ཚུན་ཚོད་འབད་མི་གི་ལཱ་འདི་ལུ་ང་ཡང་ང་རའི་གི་ལཱ་ད་ཏེ་གནམ་མེད་ས་མེད་བློ་འགྱོད་དེ་གི་སྦེ་ཨ་ནི་སྦེ་ཡོད་ཟེར། ང་ང་རའི་གི་ལཱ་འདི་ད་གནམ་མེད་ས་མེད་ངོ་ཚ་སྟེ་གི་སྦེ་ཡོད་ཟེར། ད་དེ་གིས་ཁྱོད་ལུ་བཤགས་པ་ཕུལཝ་ཨིན། ད་བཤགས་པ་གི་རྟེན་བཟུམ་ཅིག་སྦེ་ང་རའི་གི་སྟག་རོང་གི་སྡེ་ཚན་གྱི་ནང་ན་མ་གི་ང་རའི་གི་འོག་ལས་མ་གི་མི་ནོར་ཁང་གཞིས་སམ་ས་གཞི་དང་བཅས་པ་སྦེ་ཁྱོད་ལུ་ཕུལཝ་ཨིན་ཟེར། ད་ང་མི་རྒན་དེ་ལས་མི་ང་སྲོག་ཐོག་ལུ་བཀལ་མ་ནུག་ཅིག་ག་དེ་སྦེ་འབད་རུང་ཐུགས་རྗེས་གཟིགས། བཀའ་དྲིན་བསྐྱང་དགོ། སྐུ་གསུང་ཐུགས་མཁྱེན་ཟེར། དེ་ལས་ཏེ་གནམ་མེད་ས་མེད་ཟུག་རྐྱབ་ཐང་ཆད་པའི་གི་དེ་ལས་སྡུག་བསྔལ་གྱི་སྒོ་ལས་སྦེ་ད་ཨ་ནི་སྦེ་ཏེ་ཞུཝ་ད་ལུ་ངུམ་རེ་འཐབ་སྟེ་ཨ་ནི་སྦེ་ཞུཝ་ད་ལུ་རྒྱལཔོ་གེ་སར་གྱིས་གསུངས་མི་ཨིན་ཟེར་ཨིན་པས། ཁྱོད་ཀྱིས་དེ་སྦེ་སླབ་མི་དགོ་ཟེར། ཁྱོད་ཀྱི་སམ་ས་གཞི་ཁང་ཁྱིམ་ཁྱོད་ཀྱི་འབངས་མི་སེར་ཡང་ཏེ་ཁྱོད་ཀྱིས་ང་ལཱ་ཁག་ར་ཕུལ་རུང་མི་དགོ། དེ་ཚུ་ག་ར་ཧེ་མ་ལས་ར་ང་ར་གི་ལུ་དབང་ཨིན། དེ་ཚུ་ག་ར་ང་ར་གི་ཐོབ་སྐལ་ཨིན་ཟེར། ང་ར་གི་ཐོབ་ཐང་ཨིན་ཟེར། མི་ཁྱོད་ཟེར་ང་བཅས་འབད་བ་ཅིན་ཨ་རྒས་ཁྱོད་ཤི་མས་ག་ཟེར། ག་དེ་སྦེ་འདུག་ཟེར། ཨ་ནི་གི་ལོ་རྒྱུས་དོ་རུང་དེ་ཅིག་གིས་མི་རྫོགས་སྨ་རེ་ཟེར། དོ་རུང་ཁྱོད་ལུ་དྲན་རྒྱུ་ཚོར་རྒྱུ་དོ་རུང་ཁྱོད་ལུ་ཨ་ནི་བཟུམ་མནོ་བསམ་བཏང་ནི་གི་ཐེབས་ཅིག་བཟོ་ནི་འདི་དོ་རུང་ཡོད་སྨ་རེ་ཟེར་སྦེ་འབད་ཞིནམ་དེ་ལས་ཏེ་ཕྱག་གིས་སྦེ་ཏེ་དོ་རུང་དོ་ག་ནང་ལས་ཤི་ཡར་འོང་མི་ཤུལ་དེ་ལས་གན་རྐྱལ་སྦེ་བརྡབ་ཞིནམ་ཏེ་ཨ་ཁུ་ཁྲོ་ཐུང་འདི་གན་རྐྱལ་སྦེ་བརྡབ་ཞིནམ་ཁྲོ་ཐུང་གིས་དེ་ལས་ཏེ་བྱང་ཁོག་གུ་ལས་མར་གེ་སར་རྒྱལཔོ་ཁོ་རའི་གི་པུས་མོ་འདི་གཡས་སྦེ་ཞིནམ་ད་དེ་ལས་ཏེ་ཕྱག་གི་ཕྱག་གྲི་འདི་དེ་ལས་ཡར་ཤེལ་གྲི་འདི་བསྣམས་ཞིནམ་ཏེ་ཁྲོ་ཐུང་གི་ང་བཅས་བཟུམ་ཅིག་དོན་ཧིང་ཁ་ལས་མར་བཙུགས་ནི་སྦེ་སོངམ་དེ་འབདཝ་ཅིན་དེ་ལས་ཏེ་ཡབ་སེང་བློན་འདི་དང་དེ་ལས་ཨ་ཁུ་སྤྱི་དཔོན་གཉིས་འདི་ཏེ་ཧེ་མ་ལས་ར་ཨ་ཁུ་ཁྲོ་ཐུང་གི་ན་ཚ་ཁྲིམས་བཏང་གི་དེ་གི་གནམ་མེད་ས་མེད་ཆབ་ཅིག་ནང་དྲང་མི་གི་བཏང་ཨ་ནི་འབདཝ་གིས་ཨ་ཁུ་ཁྲོ་ཐུང་གི་བཟོ་ལྟ་འདི་ཧེ་མ་ལས་བལྟ་མ་ཚུགསཔ་ཅིག་ཁར་ལུ་སྐྱེས་ཡི་ཟེར་སླབ་སོང་པ་གིས་དོ་རུང་ད་དེ་གིས་མི་ཚད་པར་ད་ཐེ་རི་བ་རི་དེ་ལས་ཏེ་བསད་ནི་སྦེ་དེ་ལས་ཏེ་བྱང་ཁོག་ཁ་ལས་མར་པུས་མོ་གཡསཔ་དེ་ལས་དོན་ཧིང་ཁ་ལས་མར་གྱི་ཅུང་འདི་བཙུགས་ནི་སྦེ་ངང་ལས་ད་ཁོང་གཉིས་དེ་ལས་སེམས་ཀྱིས་བཟོད་མ་ཚུགས་པར་ད་ཐེ་རི་བ་རི་ར་དཔོན་གེ་སར་རྒྱལཔོ་འདི་གིས་ཁྲོ་ཐུང་འདི་དེ་ནང་ལུ་ར་བལྟ་ས་བསྐྱལ་ར་བསྐྱལ་ནི་ཨིན་མས་ཟེར་ཞིནམ་ད་ག་དེ་སྦེ་ཨིན་རུང་ར་ཁོ་ར་དགོངསམ་ཁྲེལ་རུང་ར་ད་ང་བཅས་གཉིས་ཀྱི་ཁ་ཐུག་ལས་གཞན་གྱི་ནུས་པ་མིན་འདུག། ཏེ་ང་བཅས་གཉིས་ཀྱི་ཁ་ཐུག་ལས་གསོལཝ་བཏབ་དགོ་མས་ཟེར། ཏེ་ཁོང་ར་གཉིས་བསྟུན་ཏེ་མ་རྐྱབ་ས་སུ་ཅིག་རུང་ར་ཡབ་སེང་བློན་འདི་དང་དེ་ལས་ཏེ་ཨ་ཁུ་སྤྱི་དཔོན་གཉིསཔོ་འདི་མནོ་བསམ་ཅོག་ར་གཅིག་སྦེ་བཏང་མི་ཤུལ་དེ་འཕྲོ་ལས་ར་དེ་ལས་ཏེ་ཕྱག་ཕུལ་སྦེ་ཞིནམ་ཏེ་ཡར་ལོང་གཅིག་གིས་ཕྱག་གཡས་པ་ལས་བཤེད་གཅིག་གིས་ཕྱག་གཡོན་མ་ལས་བཤེད་ཞིནམ་དེ་ལས་ཏེ་ཁྲོ་ཐུང་ལུ་གྱི་ཅུང་འདི་དེ་ལས་ཏེ་དེ་སྦེ་སོངམ་མས་ཟེར་ཨིན་མས་ལགས། གྱི་ཅུང་འདི་སོ་མ་སྟེར་བར་བཞགཔ་མ་ཚད་དེ་ལས་ཁོང་གཉིས་ཆ་དེ་གིས་སྦེ་ཏེ་དཔོན་གེ་སར་རྒྱལཔོ་འདི་ལུ་དེ་ལས་ཏེ་ཞུ་བ་ཕུལ་བའི་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ཕུལ་ཡི་ཟེར་མས། རྗེ་དུས་གསུམ་སངས་རྒྱས་གེ་སར་ལགས་ཟེར། ཁྱོད་ཐུགས་ལུ་ཁྲོ་བ་ཡོད་ས་ཅི་རུང་ར་ཐུགས་ལུ་འཛིན་པ་མེདཔ་ཅིག་མཛད་དགོ་ཟེར། ང་བཅས་མི་རྒན་ང་བཅས་རྒན་རྒས་གཉིས་ཀྱིས་ཞུ་བ་ཕུལ་མི་འདི་ལུ་ཁྱོད་ཀྱིས་བཀའ་ཡི་དགོངས་པ་གནང་བ་སྤྲོད་དེ་གིས་སྦེ་དེ་ལས་ཏེ་ཐུགས་རྗེ་གཟིགས་དགོ་ཟེར། ད་དེ་སྦེ་མ་འབད་ཟེར། སྟག་རོང་དཔོན་ཁྲོ་ཐུང་འདི་མ་གཞི་ཨིན་ནི་འདི་ཁོ་གི་འབད་བཞག་འདི་རང་བརླག་གཞན་ལུ་ཕུང་བཟོ། ཨ་ནི་གི་རྩ་བ་འདི་ར་དེ་ལས་ཁོ་གི་ལཱ་འདི་ཨིན། དེ་ལུ་གཞན་ཨ་ནི་སྦེ་མནོ་བསམ་བཏང་སྟེ་གིས་སྦེ་ཡང་ཅིན་བཏང་དགོ་པའི་ཅིག་རྩ་དང་སྤུ་ལས་ར་མེད་ཟེར། ཨ་ནི་ག་ར་ཏེ་ཁོ་ལུ་ཐུགཔ་ཨིན་ཟེར། ད་ཨིན་ས་ཅི་རུང་ར་ཨ་ནི་བཟུམ་གྱི་ཁོ་གིས་ཧེ་མ་འབད་མི་གི་འབད་བཞག་ག་མནོ་འདི་ཚུ་དང་ལཱ་གང་འབད་གོ་མི་འདི་ཚུ་མནོ་བསམ་བཏང་སྦེ་འབདཝ་ད་འདི་ང་བཅས་དེ་བཞིན་ཁྲོ་ཐུང་གི་ཤ་འདི་ཁམ་ཏོག་ཁམ་ཏོག་སྦེ་བཏོག་དགོ། ཁྲག་འདི་ཐིགས་པ་ཐིགས་པ་སྦེ་རྩ་བཏང་ནི་གི་འོས་འབབ་ཅིག་འདི་ཐད་རི་བ་རི་ར་ཡོད་ཟེར། ཁོ་མ་ཤིཝ་ལས་ར་དོན་ཧིང་འདི་བཏོན་ཞིན་ན་ཨ་ནི་མ་ཤིཝ་དེ་ལས་ར་ཁོ་གི་དོན་ཧིང་འདི་དེ་ལས་ཏེ་བཏབ་བཏུབ་དང་བཏུབ་སྟེ་གིས་སྦེ་དེ་ལས་ཏེ་མེ་བཏང་། ད་ཨ་ནི་སྦེ་ཆུ་ནང་བཀོ་ནི་ཨིན་རུང་ལྷག་འཕྲོ་ར་མེདཔ་ཅིག་དེ་ལས་ཏེ་བཟོ་དགོ་པའི་གི་ཏེ་ལཱ་ཅིག་འདི་དེ་ལས་ཨིན་ར་ཨིན་ཟེར། དེ་འབདཝ་ད་ལུ་ད་ཨ་ནི་བཟུམ་སྦེ་འབད་བ་ཅིན་ད་མ་དེ་ལས་ཏེ་ཚོགས་ཀྱི་དེ་ལས་ཏེ་ཨ་ཁུ་བསད་ད་ལུ་ལོ་ཟེར་མི་གི་དེ་ལས་ཏེ་བོང་བུ་གི་ཕམ་བསད་ད་ལུ་ལོ་ཟེར་གྱི་གཏམ་ངན་པ་འདི་ད་ཨ་ནི་བཟུམ་སྦེ་གཞན་ཁ་ལས་ཕར་གྲགས་འགྱོ་འོང་། དེ་ལེགས་ཤོམ་རྩ་ལས་སྤུ་ལས་མེད་པས་ཟེར། ད་རྒྱལཔོ་ཁྱོད་རའི་གི་དེ་ལས་ཏེ་གྲགས་པ་ངན་པ་ད་ཨ་ནི་བཟུམ་སྦེ་ཕམ་སྤུན་ཆ་གི་ནང་ན་གི་བྱིའུ་དེ་ལས་བཟའ་ཚང་གི་ནང་ན་གི་བྱིའུ་འདི་ད་ཨ་ནི་བཟུམ་སྦེ་ཐོན་པ་ཅིན་ཏེ་རྒྱལ་ཁབ་ཀྱི་ནང་ན་ལུ་བཀྲ་མ་ཤིསཔ་ལྟས་ངན་པ་གཡང་མ་ཆགསཔ་ཏེ་ལེ་ཤ་ར་ཐོན་འོང་། དེ་འབད་ནི་འདི་གིས་ཁྱོད་ཐུགས་ཁྲོ་བ་དེ་ཚུན་ཚོད་མ་བཞེས་པར་ཐུགས་ཨ་ཙི་ཙི་དགོངས་པ་ཕར་ལྷོད་གནང་ཟེར། ད་ཐུགས་ལུ་ཁྲོ་བ་ཡོད་ས་ཅི་རུང་ར་འཛིན་པ་མེདཔ་ཅིག་སྦེ་ཐུགས་རྗེ་གཟིགས་དགོ་ཟེར། ད་དེ་འབད་ནི་འདི་གིས་དཔོན་ཁྲོ་ཐུང་འདི་གི་སྲོག་ལུ་མ་ཐུགཔ་ཅིག་འདི་ཏེ་བཀའ་དྲིན་བསྐྱང་དགོ་ཟེར། ང་ཁྱོད་ཀྱི་སྐྱེས་པའི་གི་ཡབ་ཆེན་ཨིན་ཟེར། དེ་དང་གཅིག་ཁར་ལུ་ཁྱོད་རའི་གི་ཨ་ཁུ་ངེ་གི་ཕོ་རྒནམ་ཏེ་ཡབ་ཨ་ཁུ་སྤྱི་དཔོན་ཨ་ནི་ང་བཅས་གཉིས་ཀྱིས་ངོ་སྲུང་བལྟ་སྟེ་གིས་སྦེ་ད་རེས་ཁྲོ་ཐུང་ལུ་དེ་ལས་ཉེས་ཁྲིམས་འདི་སྲོག་ཐོག་ཁར་མེདཔ་ཅིག་ཐུགས་རྗེ་གཟིགས་དགོ་ཟེར། ད་ཁོ་གི་ཉེས་ཁྲིམས་འདི་གི་ཚབ་མ་སྦེ་རྒྱུ་ནོར་ལོངས་སྤྱོད་གསེར་དང་དངུལ་ཕུལ་དགོ་རུང་ཏེ་དེ་སྦེ་ར་ཕུལ་ནི་ཨིན་ཟེར། ཏེ་ཁོ་གི་སྲོག་འདི་གི་ཚབ་མ་སྦེ། ད་དེ་འབད་ནི་འདི་གིས་ཁྲོ་ཐུང་དང་ཐེངས་མ་གཅིག་ཏེ་བདེ་ཏོག་ཏོ་སྦེ་བཞག་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར། ད་ལོག་སྟེ་གིས་སྦེ་དེ་ལས་ཏེ་དགའ་བ་དང་སྐྱིད་པ་གི་ངང་ལུ་བྱོན་བཞག་ནི་ཡོདཔ་ཅིག་སྦེ་མཛད་ནི་ཡོདཔ་ཅིག་སྦེ་ཐུགས་རྗེ་གཟིགས་དགོ་ཟེར། ད་ང་བཅས་ར་བླམ་སངས་རྒྱས་བླ་མ་འདི་ཚུ་དེ་ལས་ཏེ་རྒྱལ་ཁབ་ནང་བྱོན་དགོ་མི་འདི་བླ་མ་དང་འདི་ཚུ་རང་གི་ས་གོ་ནང་བྱོན་དགོ་མི་འདི་སེམས་ཅན་འདི་ཚུ་གི་བློ་སེམས་ཆོས་ལུ་བཀོད་དེ་གིས་སྦེ་སེམས་ཅན་འདི་ཚུ་བདེ་བ་ལུ་བཀོད་ནི་གི་དོན་དག་ལུ་སྦེ་ཨིན་ཟེར་སླབ་མས་ལགས། དཔོན་འདི་ཚུ་རྫོང་ཆེན་ཁྲ་མོ་བཞུགས། དཔོན་གྱིས་རྒྱལ་ཁབ་སྐྱོང་དགོ་མི་འདི་འབངས་མི་སེར་བདེ་བ་ལུ་བཀོད་ནི་གི་དོན་དག་ཨིན་ཟེར། ད་ཨ་ནི་བཟུམ་སྦེ་དཔོན་ཁྱོད་སྐྱོབ་པའི་གི་བླ་མ་ཨིན་པས། མི་སེར་སྐྱོང་མི་གི་རྒྱལ་པོ་ཨིན་པས། དེ་འབད་ནི་འདི་གིས་ཁྱོད་ཀྱིས་དེ་སྦེ་མ་མཛད་ཟེར། དཔེ་ཉིམ་དང་མེ་ཏོག་པདྨ་བཟུམ་ཅིག་བཞགཔ་མས། ཨ་ནི་འདི་ཚུ་ཡང་ཏེ་ཅོག་ར་གཅིག་སྦེ་ཨིན་པས། གཅིག་གིས་གཅིག་ལུ་ཕན་བཏགས། གཅིག་གིས་གཅིག་ལུ་གི་གཟི་བརྗིད་འདི་ཚུ་དཔལ་འདི་ཚུ་བསྐྱེད་དེ་གིས་སྦེ་ཏེ་དེ་སྦེ་མཛད་དགོ་ཟེར། དེ་འབད་ནི་འདི་གིས་ད་ཁྲོ་ཐུང་ལུ་གནོད་པ་མེདཔ་ཅིག་སྦེ་བཀའ་དྲིན་བསྐྱང་དགོ་ཟེར། ད་རེས་ཕ་ང་དང་ཨ་ཁུ་ང་བཅས་གཉིས་ཀྱིས་ཞུ་མི་གི་གླུ་གི་དོན་དག་ཡོདཔ་ཅིག་ཁྱོད་ཀྱིས་མཛད་དགོ་ཟེར། ཨ་ནི་སྦེ་ཁྲོ་ཐུང་བསད་བསད་པ་གིས་ག་ཅི་ལུ་ཕན་ཟེར། ཁྲོ་ཐུང་བསད་རུང་བྱ་ཁ་བཏགས་ཟེར་ང་བཅས་བྱ་ཨོ་ར་བསད་དོ་བཟུམ་ཅིག་ར་ཨིན་ཟེར། དེ་ལས་ལྟོ་དེ་ལུ་ཟ་ཡི་ཤ་ཡང་དེ་ལུ་མིན་འདུག། དེ་ལས་ཏེ་མདའ་ལུ་བཏུབ་པའི་གི་སྒྲོ་ཡང་དེ་ལུ་མིན་འདུག་ཟེར་སླབ་དོ་བཟུམ་ཅིག་མས། ཤ་མེད་སྒྲོ་མེད་ཁྲག་མེད་བཟུམ་ཅིག་ཨིན་པས་ཟེར། ཨ་ནི་བཟུམ་སྦེ་བྱ་བྱ་ད་འདི་བསད་པ་ཅིན་ཤ་ཟ་བཏུབ་ཟེར་སླབ་མས། སྒྲོ་འདི་གིས་མདའ་ཁ་བཀལ་བཏུབ་ཟེར། ཏེ་ཨ་ནི་བཟུམ་སྦེ་ཨིན་མས། དེ་ལས་ཏེ་དཔོན་ཁྲོ་ཐུང་འདི་བྱ་ཨོ་ལ་དང་འདྲ་ཟེར་མས། ཨོ་ལ་འདི་བསད་བསད་པ་གིས་མདའ་ཁ་སྒྲོ་བཀལ་མི་བཏུབ་པས། ཤ་ནི་ཟ་མི་བཏུབ་པས་ཟེར་མས། ཨ་ནི་བཟུམ་སྦེ་དཔོན་ཁྲོ་ཐུང་བསད་བསད་པ་གིས་ཁུངས་ག་ནི་མིན་འདུག་ཟེར། དེ་འོ་འདི་ཐོག་ཐོག་སྦེ་གི་ཁྲིམས་འདི་བཀལ་སྦེ་ཏེ་བཞག་པ་ཅིན་ཏེ་ཨ་ནི་གིས་ར་བཀའ་དྲིན་ཆེ་ནི་མས། ཐུགས་རྗེ་གཟིགས་ཟེར། ཨ་ནི་རྒྱལཔོ་ཁྱོད་ཀྱི་ཐུགས་ཁར་བསྣམས་ད་ཟེར། ད་ཨ་ནི་སྦེ་དེ་འོ་འདི་གྱིབ་མ་མ་བུ་བ་གྲི་ཁ་ཡར་འཐེན་གདན་ལུ་བཞུགས་ཟེར། གླུ་འདི་གསན་པ་ཅིན་དོན་དག་ཐུགས་ཁར་བསྣམས་ཏེ་གི་སྦེ་ང་བཅས་ཀྱིས་ཞུ་དོ་བཟུམ་སྦེ་མཛད་གནང་ཟེར། ད་ང་བཅས་ཀྱིས་ཞུ་མི་འདི་ལུ་མ་གསནམ་ཐག་ཆོད་འབད་བ་ཅིན་ད་ང་བཅས་ཀྱིས་ཕུལ་མི་འདི་ཀླུ་གི་མཆོད་པ་གི་ཚུལ་སྦེ་བཞག་ཟེར་སླབ་མས། ཀླུ་ཕུལ་བའི་གི་དགེ་བའི་གི་འབྲས་བུ་འདི་གིས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དག་ལུ་དེ་ལས་བསྔོ་བ་འདི་དེ་སྦེ་ཕུལཝ་ཨིན། ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ནི་ཁོང་གཉིས་ཆ་འདི་གིས་སྦེ་གནམ་མེད་ས་མེད་ཞུ་བ་ངོ་ཆེན་སྦེ་ཟེར། གནམ་མེད་ས་མེད་ཞུ་བ་དེ་ལས་ཏེ་ཧིང་ཐག་པ་ལས་གནམ་མེད་ས་མེད་ངོ་སྟོན་ཏེ་གིས་སྦེ་ད་ཨ་ནི་སྦེ་དེ་ལས་ཏེ་ཕུལ་བའི་སྐབས་སུ་ལུ་དེ་ལས་རྒྱལཔོ་གེ་སར་འདི་གིས་དེ་སྦེ་བཀའ་གནང་ཡི་ཟེར་ཨིན་པས། གཞན་དེ་བཞིན་ཁོ་དེ་སྦེ་བཞག་ནི་མེད་ཟེར། ཨིན་རུང་ར་ཁྱེད་ཡབ་དང་ཨ་ཁུ་སྤྱི་དཔོན་གཉིས་ཀྱིས་ཁྱོད་ར་གི་ཕ་རིགས་ཅིག་རུས་ཅིག་ཕ་རུས་ཅིག་སྦེ་གི་ཨ་ནེམ་ཅིག་ལུ་གི་འདི་གི་མནོ་བསམ་བཏང་སྟེ་གིས་སྦེ་ཨ་ནི་སྦེ་ཨིན་པས་ཟེར། ཁྱེད་ཨ་ནེམ་ཅིག་གི་ཞེན་པ་འབད་དེ་གིས་སྦེ་ཁྱོད་ར་གི་རིགས་ཀྱི་ཁྱེད་གཉིས་ཆ་ར་གི་ཨ་ནི་གི་རིགས་ཅིག་ཨིན་ཟེར་སྤུན་ཆ་ཅིག་ཨིན་ཟེར་ཨ་ནེམ་ཅིག་གི་མནོ་བསམ་བཏང་སྟེ་གིས་སྦེ་ཁྱེད་གཉིས་ཀྱིས་དེ་སྦེ་སླབ་ཨིན་པས་ཟེར། ཁྲོ་ཐུང་ཁོ་ཁོ་གིས་སྤྱིར་བཏང་གི་ཁམས་གསུམ་གྱི་སེམས་ཅན་གྱི་བདེ་སྐྱིད་ལུ་མནོ་བསམ་མ་བཏང་། དེ་གི་ནང་དོན་ཉིད་ལས་ང་བཅས་གླིང་དཀར་སྟོད་ཀྱི་བསྟན་སྲིད་འདི་ལུ་རྩ་ལས་སྤུ་ལས་ར་ཁོ་གིས་མནོ་བསམ་མ་བཏང་པར་ང་བཅས་གླིང་དཀར་སྟོད་ཀྱི་ས་གོ་འདི་ཁོ་གིས་ཤིང་འདི་གི་འདྲེ་གི་ཡུལ་བཟུམ་སྦེ་ཨ་ནི་བཟུམ་སྦེ་བཟོ་བཞག་ཡི་ཟེར་མས། མིག་ཏོ་གིས་བལྟ་དགོ་མ་མནོ། ཨ་ནི་བཟུམ་གྱི་བཟུམ་མའི་གི་རྩ་བ་འདི་ཁྲོ་ཐུང་ཨིན་ཟེར་ཨིན་པས་ལགས། ཁྲོ་ཐུང་ཁོ་གི་ཁ་ཐུག་ལས་ཁྱོད་ཨ་ཁུ་སྤྱི་དཔོན་ཁྱོད་ལུ་ཕོ་རྒནམ་ཨིན་མི་གི་མནོ་བསམ་དང་སེང་བློན་ཁྱོད་ལུ་སྤུན་ཆ་ཨིན་མི་གི་སྣང་བ་ར་མེད་པར་ཨ་ནི་སྦེ་ཁྱེད་གཉིས་ལུ་ཁོ་གིས་ཨ་ནི་སྦེ་འབདཝ་མས་ཟེར། ང་ར་དང་དེ་ལས་ཞལ་དཀར་རྒྱ་ཚ་ཞལ་དཀར་དེ་ལས་ཏེ་རོང་ཚ་དམར་ལེབ་སྣང་ངུ་གཡུ་སྟག་ཨ་ནི་ཆ་ཁྱབ་ལུ་ཚའོ་ཨིན་མི་གི་མནོ་བསམ་ར་མིན་འདུག་ཟེར། ཨ་ནི་བཟུམ་མནོ་བསམ་ར་མ་བཏང་པར་མ་ཚད་ནང་ཆུང་ཤོས་གཞན་འདི་ཕར་བཞག་ཁོ་རའི་གི་བུ་ང་བཅས་གླིང་གི་ཡོད་ན་མེད་ན་དཔའ་བོའི་གི་གྲལ་ཁ་ལས་ཕོ་དཔའ་བོ་ཕོ་རྒོད་པོ་ཁོ་རའི་གི་བུ་ཉ་ཚ་ཨ་བརྟན་འདི་ཁོ་གིས་སྦེ་ཨ་ནི་ཁོ་རའི་གི་མནོ་བསམ་རྐྱངམ་ཅིག་ལུ་བཏང་སྟེ་གིས་སྦེ་ཧོར་ལུ་ཤོར་ཡི་ཟེར་མས། གཞན་དེ་བཞིན་ཨ་ནི་ཁོ་གིས་ཁོ་རའི་གི་བུ་ཉ་ཚ་ཨ་བརྟན་འདི་གླིང་ལུ་ཡོདཔ་བཟུམ་ཅིག་འབད་བ་ཅིན་གླིང་དཀར་སྟོད་ཀྱི་ས་ཡི་གོ་ཆ་ཟེར་སླབ་རུང་རྣོ་ཡི་མཚོན་ཟེར་སླབ་རུང་འབྱོར་པའི་གི་རྟ་ཟེར་སླབ་ས་ཅི་རུང་ར་ཨ་ནི་དེ་ལས་ཏེ་ཤེས་ཆེན་གྱི་ཤེས་ཟེར་ནད་འཇོམས་ཀྱི་སྨན་བདུད་རྩི་གི་འདྲ་བའི་གི་མི་ཨ་ནི་འདི་དེ་ལས་ཏེ་ཁོ་རའི་གི་བུ་ཨ་ནི་ཁོ་གི་དགྲ་གི་ལག་པར་ད་ཨ་ནི་བཟུམ་སྦེ་སྤྲོད་མི་སྤྲོད་འོང་མི་གི་ཁོབ་དུ་དྲག་ཁོབ་བཟོ་དྲག་གང་མེད་གུ་མེད་ཨ་ནི་བཟུམ་འདི་ལུ་མནོ་བསམ་བཏང་པ་ཅིན་ཁོང་བཟུམ་སྦེ་མི་འདི་ས་སྟེང་འདི་གི་སྟེང་ལུ་རྩ་དང་སྤུ་ལས་མ་བཞག་པ་ཅིན་ལེགས་ཤོམ་ཨིན་ཟེར། འབད་ནི་འདི་གིས་རྒྱལཔོ་གེ་སར་ང་གིས་ཨ་ནི་ཚུ་མནོ་བསམ་བཏང་ཞིནམ་ལས་ཁོ་གི་ལུ་ད་ལྟོ་མ་ཤིཝ་ལས་ར་སྡུག་བསྔལ་སྣ་དགུ་སྡུག་བསྔལ་སྣ་དགུ་ཡོད་ཟེར་མེད་ཟེར་མྱོང་བཅུག་ཞིནམ་ལས་ཨ་ནི་གི་མཐའ་མ་ལུ་གྱི་ཅུང་རྐྱབ་སྟེ་གིས་སྦེ་ཁོ་སྲོག་དང་བྲལ་བཏང་ནི་འདི་ཐད་རི་བ་རི་ཨིན་སྨ་རེ་ཟེར། ཨིན་ས་ཅི་རུང་ར་ད་རེས་ང་ལུ་བཀའ་དྲིན་ཅན་གྱི་ཨ་པ་དང་དེ་བཀའ་དྲིན་ཅན་གྱི་ཨ་ཁུ་ཁྱེད་གཉིས་ཀྱི་དྲིན་འདི་གནམ་མེད་ས་མེད་ཆེ་དྲགས་ཨིན། ཁྱེད་གཉིས་ཀྱི་གསུང་འདི་ངག་འདི་ཏེ་ང་གིས་བཅག་ཏུ་མི་རུང་ཟེར། དེ་ར་མ་ཚད་ང་མར་ལས་འོང་མི་གི་སྐབས་ལུ་མ་འགོག་བཟའ་ལྷ་མོ་འདི་གིས་དམིགས་བསལ་སྦེ་ར་ང་ལུ་བསླབ་བྱ་ཨ་ནི་སྦེ་དེ་ལས་ཏེ་གནང་ཡི་ཟེར། ཨ་ནི་མ་འགོག་བཟའ་ལྷ་མོ་འདི་གིས་མར་ལས་ནཱ་ཏེ་བྱོན་རནམ་ད་ལུ་གཞན་གྱིས་མ་གོ་བར་གསང་ས་སྦེ་དེ་ལས་ཞུ་མི་འདི་ད་ཁྲིམས་གཞན་དང་གཞན་བཀལ་རུང་སྲོག་ལུ་མ་ཐུགཔ་ཅིག་སྦེ་འདི་དེ་ལས་ཏེ་འབད་དགོ་ཟེར་གྱི་ལོ་རྒྱུས་འདི་ཞུ་ཞུཝ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་བཏུབ་པས་ཡ། ད་རེས་ཁྱེད་ཆ་ཁྱབ་ཀྱིས་ཁ་དང་ངོ་ལུ་བལྟ་ཞིནམ་ལས་ཁོ་གི་སྲོག་ལུ་དེ་ལས་ཏེ་མ་ཐུགཔ་ཅིག་སྦེ་དེ་ལས་ཏེ་བཞག་ད་གེ་ཟེར། ཨིན་རུང་ར་ཁྱོད་ཀྱི་ཁྲིམས་འདི་དེ་ཅིག་སྦེ་བཟོ་མེན་སྨ་རེ་ཟེར། ད་ཁྱོད་ནཱ་ལས་ཕར་འགྱོ་ཞིནམ་ལས་གཡག་ལ་སེའུ་ཟེར་མི་འདི་ནང་ལུ་ད་ཨ་ནི་ནང་ལུ་ལམ་གྱི་སྦུག་ལུ་ར་ཏེ་ལམ་གཞན་ཁ་ལས་འགྱོ་ས་མེད་ཟེར་སླབ་སོང་པ་གིས་དེ་ལས་ཏེ་ལམ་གྱི་སྦུག་ར་རྡོ་སྦོམ་སྦོམ་ཅིག་ཡོད་ཟེར་མས། རྡོ་གནམ་མེད་ས་མེད་དམརཔོ་དང་གནགཔོ་ལ་སོགས་རྐྱབ་རྐྱབ་པའི་གི་རྡོ་ཁ་ཡར་ད་ལཱ་ཁག་ར་ཧོང་བཞག་བཞགཔ་བཟུམ་ཅིག། ད་ཨ་ནི་གི་ལམ་གྱི་སྦུག་ལས་མར་ལུ་ཏེ་རྩ་ལས་མ་བདེ་བར་ཡར་འགྱོ་མི་འདི་ཚུ་ཐོགས། མར་འགྱོ་མི་འདི་ཚུ་ཐོགས་སྦེ་ད་ཨ་ནི་བཟུམ་སྦེ་ཏེ་ཡོད་མི་གི་རྡོ་ཅིག་ཡོད་ཟེར་མས། མ་པ་རྡོ་ཟེར་སླབ་རུང་དེ་ནང་ལུ་ད་ཨ་ནི་རྡོ་འདི་གི་ནང་ན་ལུ་ཏེ་ང་བཅས་ར་གི་བཟུམ་ཅིག་འབད་བ་ཅིན་ལམ་སྲུང་བཟུམ་སྦེ་དེ་ལས་ཏེ་བདུད་ཅིག་ཡོདཔ་མས། ཨ་ནི་འདི་བཏུལ་ནི་འདི་ཁྲོ་ཐུང་ཁྱོད་ལུ་ཕོགཔ་ཨིན་ཟེར། ད་ཨ་ནི་བདུད་འདི་བཏུལ་མ་ཚད་དེ་ནང་གི་རྡོ་དེ་ཁྱོད་ཀྱིས་ལྷག་འཕྲོ་ར་མེད་པར་སྦེ་ སྤོག་ཞིན་ན་སྦེ་ཆ་ར་གཅིག་གིས་སྦེ་ལམ་གྱི་འོག་ལས་སྒྲིལ་བཏང་ཞིན་ན་སྦེ་ལམ་འདི་བདེ་ཏོག་ཏོ་སྦེ་ཨ་ནི་ཁྱོད་ཀྱིས་བཟོ་དགོ་སྨ་རེ་ཟེར། ཨ་ནི་འདི་ཁྱོད་ཀྱི་ཁྲིམས་ཨིན་ཟེར་ཞིནམ་ལས་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་འབད་དགོ་པའི་གི་བཀའ་རྒྱ་ཅིག་དེ་ལས་ཏེ་གླུ་ཅིག་གནང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ། ད་ག་དེ་སྦེ་གླུ་འདི་ག་དེ་སྦེ་བཏང་སྟེ་ཨིན་ན་ཏེ་ནངས་པ་ལས་ཞུ་གེ་ལགས།